ད་ད་རིས་ནཱ་ལས་མར་ལུ་སྡེ་སྲིད་ཁྲི་རབས་དྲུག་པ་གི་མཛད་པ་རྟོགས་བརྗོད་འདི་ཏེ་ཞུ་གེ་ཟེར་ཞུ་དོ་ལགས། སྡེ་སྲིད་ཁྲི་རབས་དྲུག་པ་སྦེ་བྱོན་མི་ཏེ་མཚན་ཏེ་མི་དབང་དྲུང་ཆེན་ངག་དབང་ཚེ་རིང་ཟེར་ཞུཝ་ཨིན་མས་ལགས། ད་ཁོ་གི་མཚན་ཨིན་ལགས། ཏེ་སྡེ་སྲིད་ཁྲི་རབས་དྲུག་པ་སྦེ་བྱོན་མི་འདི་ག་སྨོ་ཟེར་བ་ཅིན་ས་སྐྱོང་མི་དབང་སྡེ་སྲིད་ཁྲི་རབས་དྲུག་པ་དྲུང་ཆེན་ངག་དབང་ཚེ་རིང་ཟེར་ཞུཝ་མས་ལགས། ད་ཁོ་གི་འཁྲུངས་ཡུལ་འདི་ག་ཏེ་སྨོ་ཟེར་བ་ཅིན་ཐིམ་ཕུག་ཝང་ཚོ་ཆེན་བརྒྱད་ཀྱི་ནང་ལས་ཏེ་ཁོ་ཡང་ཏེ་དཀར་སྦྱིས་ས་ལས་སྦེ་འཁྲུངས་ནུག་ཟེར་ཞུ་ནི་ལགས། ཏེ་དཀར་སྦྱིས་ས་ལས་ཏེ་འཁྲུངས་འཁྲུངསམ་ཨིན་མས། ཏེ་ཁོ་གི་འཁྲུངས་ལོ་དང་ཡབ་ཡུམ་གྱི་མཚན་ཁ་གསལ་འདི་ཚུ་ཏེ་ཁོ་ཡང་ཐོབ་མ་ཚུགས་པས་ལགས། ནམ་འཁྲུངས་འཁྲུངསམ་ཨིན་ན་ཐོབ་མ་ཚུགས་པས། ཡབ་དང་ཡུམ་གྱི་མཚན་མ་ཐོབ་པས། རིགས་རྒྱུད་མ་ཐོབ་པས་ལགས། ཏེ་ཁོ་རའི་གི་མཚན་འདི་ཏེ་དྲུང་ཆེན་ངག་དབང་ཚེ་རིང་ཟེར་ཞུཝ་ཨིན་མས། ཏེ་ཁོ་ཧེ་མ་དྲུང་ཆེན་ཅིག་མཛད་མཛདཔ་ཨིན་མས་ལགས། ད་ད་མ་མ་འོག་ལུ་མར་ཞུ་འོང་ལགས། ད་མ་པ་གཙོ་བོ་ཁོ་རའི་གི་འཁྲུངས་ཡུལ་འདི་དཀར་སྦྱིས་ས་ལས་ཨིན་པས་ལགས། ད་ཁོ་འཁྲུངས་པའི་གི་དུས་ཚོད་འདི་དུས་རབས་17པའི་གི་ཏེ་ཕྱེད་ཀ་དེ་ཅིག་ཁར་ལུ་སྐུ་འཁྲུངས་འཁྲུངསམ་ཨིན་མས་ལགས། དེ་ག་དེ་སྦེ་སྨོ་ཟེར་བ་ཅིན་དཔལ་ལྡན་འབྲུག་པ་རིན་པོ་ཆེ་སྐུ་མཚམས་ལུ་མ་བཞུགས་པའི་གི་ཧེ་མ་ལས་ཏེ་གྲྭ་ཚང་ཆེན་མོ་ནང་ལུ་ཏེ་ཁོ་འཛུལ་ཡི་ཟེར། དཔལ་ལྡན་འབྲུག་པའི་གྲྭ་ཚང་ཆེན་མོ་ནང་ལུ་འཛུལ་ཏེ་གནང་ཡི་ཟེར་ཨ་ནི་སྦེ་བཀོད་ནུག་པ་ལགས། ཨ་ནི་འབདཝ་ད་ཏེ་དུས་རབས་17པའི་གི་ཕྱེད་དེ་ཅིག་ཁར་ཕྱེད་ཀ་དེ་ཅིག་ཁར་ཟེར་མི་འདི་ཨ་ནི་མས་ལགས། ནཱ་དེ་སྦེ་བཀོད་བཞག་མི་འདི། ད་ཁོ་གྲྭ་ཚང་ནང་ལུ་ཏེ་བཞུགས་པའི་གི་རིང་ལུ་གྲྭ་ཚང་གི་ས་གོ་འདི་ནང་ལུ་ཏེ་ཕྱག་འགན་འདི་ཚུ་ག་ར་ཏེ་མ་བཏུབ་བཏུབ་སྦེ་བཞེས་ནུག་ལགས། དང་པ་ར་སྐུ་ཡོན་འདི་ཚུ་ཏེ་མ་བཏུབ་བཏུབ་སྦེ་བཞེས། ཆོ་ག་གི་གདངས་དབྱངས་འདི་ཚུ་གར་ཐིག་དབྱངས་གསུམ་འདི་ཚུ་སྐུ་ཡོན་འདི་ཚུ་ཏེ་ག་ར་ཏེ་མ་བཏུབ་བཏུབ་སྦེ་དེ་སྦེ་བཞེས་ཏེ་སྦེ་གནང་། དེ་ལས་ཡི་གུ་གི་རིགས་འདི་ཚུ་ཏེ་དེ་གི་ནང་ལས་ཡི་གུ་དབུ་ཅན་དང་དབུ་མེད་འགྱུར་ཡིག་ལན་ཚ་ད་ཨ་ནི་འདི་ཚུ་གི་རིགས་ལུ་གནམ་མེད་ས་མེད་སྦྱང་བ་མཛད་དེ་གནང་ནི་འདི་གིས་ཁོ་ལུ་ཤུལ་ལས་དྲུང་ཆེན་གྱི་མཚན་ཐོབ་མི་འདི་ཨ་ནི་མས་པ། ད་ཨ་ནི་སྦེ་གནང་མི་གི་ཁར་ལུ་ཡིག་རིགས་ཀྱི་རིགས་འདི་ཚུ་ལུ་མ་བཏུབ་བཏུབ་སྦེ་ཏེ་ཁོ་གིས་ལྷབ་སྦྱང་བ་མཛད་དེ་སྦེ་ཏེ་དེ་སྦེ་གནངམ་མ་ཚད་ཏེ་དག་ཡིག་སུམ་རྟགས་འདི་ཚུ་སྙན་ངག་སྡེབ་སྦྱོར་ཏེ་རྩིས་དཀར་ནག་འདི་ཚུ་ལུ་ཏེ་རིག་པའི་གི་གནས་འདི་ཚུ་ལུ་ཁོ་མཁས་པ་སྦེ་ཏེ་དེ་སྦེ་སྐུ་ཡོན་བཞེས་ཏེ་སྦེ་བཞུགས་མི་ཅིག་ཨིན་ཟེར་མས། དེ་འབད་ནི་འདི་གིས་ལོ་ཤུལ་ལས་ཁོ་ཆོས་རྗེ་འབྲུག་པའི་གི་བདག་རྐྱེན་འདི་ཚུ་རིམ་པ་བཞིན་དུ་སྦེ་བཞེས་ཅི་ཟེར་མས། ཧེ་མ་སྐུ་ན་གཞོན་མི་གི་སྒང་ལས་ར་ཏེ་ཁོ་ར་རང་བཞིན་གྱི་རྣམ་དཔྱོད་ཏེ་ཁོ་ར་གནམ་མེད་ས་མེད་བློ་རིག་གསལ་དྲགས་ཏེ་ཕར་སེམས་གསལ་དྲགས་ཏེ་མི་གནམ་མེད་ས་མེད་བློ་རིག་ཤེས་ཡོན་དང་འཇོན་ཐང་འདི་ཚུ་ཏེ་གཞན་ལས་ཏེ་ཁོ་ལྷགཔ་སྦེ་ར་ཏེ་དེ་སྦེ་མཛད་ཚུགས་མི་ཅིག་ཨིན་ཟེར། དེ་འབད་ནི་འདི་གིས་སྡེ་སྲིད་རིམ་བྱོན་འདི་ཚུ་གི་དྲུང་ཆེན་དེ་སྦེ་ཁོ་དྲུང་ཆེན་གྱི་ཕྱག་ལཱ་གནང་སྟེ་སྡོད་ཅི་ཟེར། ཏེ་ཨ་ནི་སྦེ་ཁོ་དྲུང་ཆེན་གྱི་ཕྱག་ལཱ་གནང་སྟེ་སྦེ་སྡོད་པའི་སྐབས་འདི་ལུ་གསེར་གྱི་ཡི་གུ་འདི་འབྲི་ནི་གི་ལཱ་གི་འགན་ཁག་འདི་ཚུ་བདག་རྐྱེན་འདི་ཚུ་ཁོ་གིས་སྦེ་གསེར་གྱི་ཡི་གུ་འདི་ཚུ་གསེར་ཡིག་འདི་ཚུ་འབྲི་བའི་སྐབས་འདི་ལུ་གསེར་བྲིས་འདི་ཚུ་འབྲི་བའི་སྐབས་འདི་ལུ་ཁོ་གིས་སྦེ་ཏེ་ག་ར་འགན་ཁག་ཁོ་གིས་གནང་ཡི་ཟེར། དེ་འབདཝ་ལས་བརྟེན་ཏེ་སྦེ་ལོ་ཤུལ་ལས་ཁོ་སྡེ་སྲིད་ཁྲི་རབས་ལུ་ཕེབས་པའི་གི་སྐབས་འདི་ལུ་སྡེ་སྲིད་ཁྲི་རབས་དྲུག་པ་སྦེ་ཕེབས་པའི་སྐབས་འདི་ལུ་ཁོ་ལུ་ཏེ་མཚན་ཏེ་དྲུང་ཆེན་ངག་དབང་ཚེ་རིང་ཟེར་ཞུ་དགོ་མི་འདི་དྲུང་ཆེན་དང་སྦྲགས་དགོ་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་སྡེ་པ་དྲུང་ཡིག་ཟེར་ཞུཝ་ཨིན་མས་ཁོ་ལུ། སྡེ་སྲིད་དྲུང་ཆེན་ངག་དབང་ཚེ་རིང་ཟེར་ཞུཝ་ཨིན་མས་ཁོ་ལུ། སྡེ་པ་དྲུང་ཡིག་ཟེར་ཞུ་མི་འདི་ཁོ་དྲུང་ཆེན་སྦེ་བཞུགས་ནི་འདི་གིས་ཨིན་པས་ཟེར་ཞུ་ནི། དྲུང་ཆེན་ངག་དབང་ཚེ་རིང་འདི་སྡེ་སྲིད་རིམ་བྱོན་གྱི་ཏེ་ཕྱག་ཕྱི་ཞུ་སྟེ་སྦེ་ཏེ་ཆོས་སྲིད་ལུགས་གཉིས་ཀྱི་ཤེས་བྱ་ཏེ་ག་ཅི་ར་འབད་རུང་གཞུང་གི་ཏེ་སྲིད་སྐྱོང་གི་ནང་ལུ་ཡང་ཏེ་གནམ་མེད་ས་མེད་ཕྱག་ལཱ་གལ་ཆེ་ཏོག་ཏོ་ཚུ་ག་ར་ཁོ་གིས་གནང་ནི་ལུ་མཁས་པ་སྦེ་ཏེ་འགྱུར་ཏེ་ཡོད་ནི་འདི་གིས་ཁོ་དྲུང་ཆེན་སྦེ་བཞུགས་ནི་འདི་གིས་སྡེ་སྲིད་རིམ་བྱོན་གྱི་དྲུང་ཆེན་སྦེ་འགན་ཁག་གནང་བཞུགས་ནི་འདི་གིས་དཔལ་ལྡན་འབྲུག་པའི་གི་བསྟན་པ་ལུ་ལྷག་བསམ་རྣམ་དག་གི་ཕྱག་ཕྱི་ཞུ་མི་ཅིག་ཏེ་ཨིནམ་ལས་བརྟེན་1699ལུ་དབང་རྫོང་གི་གཉེར་པ་སྦེ་དབང་འདུས་ཕོ་བྲང་གི་ཏེ་གཉེར་པ་སྦེ་ཏེ་འབྲུག་བསྟན་འཛིན་མགོནམ་ཞུ་མི་གི་ཚབ་ལུ་སྡེ་སྲིད་ཁྲི་རབས་ལྔ་པ་ཏེ་དགེ་འདུན་ཆོས་འཕེལ་གྱིས་དབང་རྫོང་པ་སྦེ་ཏེ་ཁོ་གིས་བཀལ་གནང་གནངམ་ཨིན་ཟེར་མས་ལགས། དེ་ལས་1701ལུ་གནམ་ལོ་ལྕགས་སྦྲུལ་ཟླཝ་བཞི་པའི་ནང་སྤུ་ན་ཁ་ལུ་སྡེ་སྲིད་ཁྲི་རབས་ལྔ་པ་དགེ་འདུན་ཆོས་འཕེལ་འདི་བཀྲོངས་ཚར་བའི་གི་ཤུལ་ལུ་སྡེ་པའི་གི་ཁྲི་ཐོག་ཁ་ལུ་ཏེ་ཁོ་བཀྲོངས་ད་ནི་འདི་གིས་དེ་སྒང་ནང་འཁྲུག་གནམ་མེད་ས་མེད་མེ་བཟུམ་སྦེ་འབར་ཏེ་ཡོད་པའི་གི་དུས་ཚོད་དེ་ནང་ལུ་གཞུང་ལྷན་རྒྱས་འདི་ཚུ་ཏེ་ཚོགས་ཏེ་སྦེ་འབད་ཞིན་ན་ཏེ་སྡེ་སྲིད་དབང་རྫོང་པ་དྲུང་ཆེན་ངག་དབང་ཚེ་རིང་འདི་འབྲུག་གི་སྡེ་སྲིད་ཁྲི་རབས་དྲུག་པ་སྦེ་ཏེ་ཁྲི་ལུ་མངའ་གསོལ་ཞུ་ཡི་ཟེར་མས་ལགས། ད་སྡེ་སྲིད་ སྔར་སྲོལ་གྱི་བཞུགས་གྲལ་ཕུན་སུམ་ཚོགས་པ་འདི་ཚུ་རྟེན་འབྲེལ་འདི་ཚུ་མཛད་སྒོ་འདི་ཚུ་རིམ་པ་བཞིན་དུ་སྦེ་དགེ་འདུན་གྲྭ་ཚང་གིས་གཙོས་པའི་གི་གཞུང་སྒེར་གྱི་ཏེ་མི་སེར་ག་ར་གིས་ཁྲི་དར་གྱི་ལེགས་འབུལ་འདི་ཚུ་ཏེ་མ་བཏུབ་བཏུབ་སྦེ་ཕུལ། དེ་སྒང་སྒང་སྟེང་སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་ཀྱིས་ཏེ་རྟ་གཉིས་ཀྱིས་གཙོས་པའི་གི་ལེ་ཚན་གྱི་འབུལ་བ་འདི་ཚུ་ཏེ་མ་བཏུབ་བཏུབ་སྦེ་སྡེ་སྲིད་དྲུག་པ་ཏེ་དྲུང་ཆེན་ངག་དབང་ཚེ་རིང་ལུ་སྡེ་སྲིད་ཀྱི་ཁྲི་དར་དེ་སྦེ་ཕུལ་བར་བཅར་ཡི་ཟེར་མས། དེ་ལས་སྡེ་སྲིད་ཀྱི་ཁྲི་ཐོག་ལུ་བཞུགས་བཞུགས་པ་ཏེ་ཁོ་གི་ཏེ་མཛད་བྱ་འདི་ཚུ་རྒྱལ་སྲས་ཀུན་དགའ་རྒྱལ་མཚན་བླ་མ་ཁྲི་པ་སྦེ་ཏེ་མངའ་གསོལ་ཏེ་དེ་སྦེ་མཛད་གནང་ཡི་ཟེར་མས། ས་སྐྱོང་མི་དབང་སྡེ་སྲིད་ཁྲི་རབས་དྲུག་པ་དྲུང་ཆེན་ངག་དབང་ཚེ་རིང་མཆོག་འདི་སྡེ་པའི་གི་ཁྲི་ཁ་ལུ་ཕེབས་པའི་གི་ཉིནམ་ལས་འགོ་བཙུགས་ཏེ་དང་པ་ར་ཏེ་ཞབས་དྲུང་གདུང་བརྒྱུད་རིན་པོ་ཆེ་རྒྱལ་སྲས་འཇམ་དཔལ་རྡོ་རྗེ་མཆོག་གི་ཡང་སྲིད་རྒྱལ་སྲས་ཀུན་དགའ་རྒྱལ་མཚན་མཆོག་འདི་ཧེ་མ་དགུང་ལོ་10་ལས་ར་སྤྲུལ་སྐུ་གི་ངོས་འཛིན་དང་མཚན་གསོལ་ཏེ་དེ་སྦེ་ག་ར་གྲུབ་སྟེ་སྦེ་ཡོད་མི་འདི་ལུ་སྐུ་ཡོན་བཞེས་བཅུག་པའི་གི་སྒང་ར་བཞུགས་ཏེ་ཡོད་མི་འདི་ལུ་1702་ལུ་ཚུར་བླམ་ཁྲི་པའི་གི་གོ་གནས་ལུ་ཏེ་བདག་གིས་གསོལ་ཕུལ་ཏེ་སྦེ་ཞབས་དྲུང་རིན་པོ་ཆེ་གིས་རྒྱལ་ཚབ་གཉིས་པའི་གི་ཆོས་ཀྱི་རྒྱལ་པོ་གི་ཁྲི་ལུ་མངའ་གསོལ་ཏེ་ཁོ་གིས་མཛད་དེ་སྦེ་གནང་ཡི་ཟེར་མས། དེ་ལས་ཁོ་ཁྲི་ཐོག་ལུ་བཞུགས་པའི་གི་སྐབས་དེ་ལུ་སྡེ་སྲིད་དྲུག་པ་གིས་རྒྱལ་བཀའ་འགྱུར་ཆེན་པོ་ཏེ་གསེར་ཞུན་མ་དེ་ཚུ་བཞེངས་གནང་ཡི་ཟེར། ཧེ་མ་སྡེ་སྲིད་ཁྲི་རབས་གཉིས་པ་ཏེ་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་སྒྲ་དང་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་བཞེངས་པའི་གི་བཀའ་འགྱུར་གསེར་བྲིས་མ་གཉིས་ཆ་ར་སྤྱི་ལོ་1698་ལོ་ཡི་གི་ཐིམ་ཕུག་རྫོང་དཔོན་མི་རྒན་བཞི་ཟེར་ད་ཁ་ཙ་ཡར་ལས་ཞུ་ཡི་པ་སྨོ། ཁ་ཙ་ཁ་ཉིནམ་ཨ་ནི་གི་སྐབས་ལུ་མེ་མཆོད་བཞེས་ད་དེ་མེད་མི་འདི་ཚུ་སྡེ་སྲིད་ཁྲི་རབས་དྲུག་པ་མཆོག་གི་སྐབས་ལུ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཞིནམ་ལས་རྒྱལ་བཀའ་འགྱུར་ཆེན་པོ་ཡོངས་སུ་རྫོགས་པ་ཏེ་གསེར་ཞུན་དྭངས་མ་གིས་སྦེ་ཏེ་ལོག་བཞེངས་ཏེ་སྦེ་གནང་ཡི་ཟེར་མས། དེ་ལས་རྒྱལ་བ་ཚེ་དཔག་མེད་ཀྱི་སྐུ་བརྙན་ཆེན་མོ་གདན་ས་བཀྲ་ཤིས་ཆོས་རྫོང་གི་འདུ་ཁང་ནང་ལུ་རྟེན་གྱི་གཙོ་བོ་སྦེ་རྒྱལ་བ་ཚེ་དཔག་མེད་ཀྱི་ཏེ་སྐུ་བརྙན་འདི་ཚུ་གསེར་ཟངས་ལས་གྲུབ་པ་མཐོ་ཚད་ཏེ་ཐོག་གསུམ་ཚུན་ཚོད་མ་ཏེ་ཨ་ནི་སྦེ་མཐོ་ཚད་གསུམ་མ་སྦེ་ཏེ་གསར་བཞེངས་ཨ་ནི་སྦེ་མཛད་གནང་ཡི་ཟེར་མས་ལགས། དོ་རུང་ཏེ་དུས་ཚོད་དེ་གི་སྐབས་དེ་ལུ་ད་ང་བཅས་ར་ནཱ་འབྲུག་རྒྱལ་ཁབ་དང་བོད་ཀྱི་བར་གྱི་ཏེ་བྲེལ་ཟིང་བར་ན་གི་ཏེ་བྱེལཝ་ཐེངས་གཅིག་ཏེ་ཆོད་དེ་སྦེ་གནང་ཡི་ཟེར་མས། འབྲས་ལྗོངས་ཀྱི་སྐོར་ལས་ཏེ་ད་བོད་དང་འབྲུག་གི་བར་ན་ལུ་ཏེ་དེ་སྒང་ཨ་ནི་སྦེ་ལོ་རྒྱུས་བྱེལཝ་ཐོན་ཐོནམ་ས་ར་སྡོད་ནི་དེ་གིས་ཨ་ནི་སྦེ་ཡོད་མི་གི་ཆིངས་འགྲིག་གི་བཟོ་ནི་གི་དོན་ལས་ལོ་ཧེ་མ་ནང་ལས་ར་ས་སྐྱ་ཁྲི་ཆེན་གྱི་ཏེ་ཁྲི་ཆེན་པ་ངག་དབང་ཀུན་དགའ་བཀྲ་ཤིས་ཀྱིས་1656་ལས་འགོ་བཙུགས་ཏེ་སྦེ་1711་ཚུན་ཚོད་ཀྱི་བར་ན་ལུ་ཕག་རི་ལུ་བྱོན་ཏེ་སྦེ་ཆིངས་ཡིག་བཟོ་མི་དེ་ལུ་འབྲུག་གི་སྡེ་སྲིད་དགེ་འདུན་ཆོས་འཕེལ་གྱིས་ཉན་མ་བཏུབ་པར་སྦེ་ལུས་ཏེ་ཡོད་མི་འདི་ཚུ་ཡང་སྡེ་སྲིད་ཁྲི་རབས་དྲུག་པ་དྲུང་ཆེན་ངག་དབང་ཚེ་རིང་གི་སྐབས་ལུ་ཏེ་མཇུག་བསྡུ་སྟེ་སྦེ་གནང་ཡི་ཟེར་མས་ལགས། ཏེ་འབྲུག་གི་རྒྱལ་རབས་འདི་ཚུ་ནང་ལས་ཕར་ལུ་ཁ་གསལ་ཐོན་ནི་མེད་རུང་ས་སྐྱ་གདུང་རབས་ཏེ་ངོ་མཚར་བང་མཛོད་ཁ་སྐོང་ཟེར་མི་ནང་ལུ་འབད་བ་ཅིན་ཏེ་བོད་དང་འབྲུག་གཉིས་ཀྱི་བར་ན་ལུ་དེ་གི་ཧེ་མ་གི་ཆིངས་ཡིག་ནང་ལུ་འབྲས་ལྗོངས་འདི་བོད་དང་འབྲུག་ཏེ་གི་སྤྱི་ཏོག་ཁ་ལུ་སྤྱི་དིང་དང་ཏེ་བོད་ཀྱི་བློན་ཆེན་པདྨ་རྒྱལ་པོ་ཏེ་དེ་སྒང་འབྲུག་ལུ་སྐྱབས་བཅོལ་ཏེ་སྦེ་ཡོད་མི་འདི་ཏེ་བོད་ལུ་ལོག་སྟེ་སྦེ་རྩིས་སྤྲོད་དགོཔ་སྦེ་ཡོདཔ་ཨིན་ཟེར་ད་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཡང་ཨིན་སུ་ག་ར་ནཱ་འབྲུག་གི་སྡེ་སྲིད་ཁྲི་རབས་17་རྒྱས་པའི་དོ་ཤལ་ནང་ལུ་ཧིང་སངས་ས་སྦེ་བཀོད་གནང་ནུག་ལགས། ད་བོད་ཀྱི་བློན་ཆེན་པདྨ་རྒྱལ་པོ་བོད་ལུ་རྩིས་སྤྲོད་འབད་ས་གི་ཤུལ་ལུ་བོདཔ་འདི་ཚུ་གིས་དམར་བསད་འབད་ནུག་ཟེར། ཏེ་དེ་གི་ལན་ལུ་སྦེ་འབད་ཞིནམ་ལས་འབྲུག་གིས་འབྲས་ལྗོངས་ལུ་དམག་བཏང་སྟེ་སྦེ་འབྲས་ལྗོངས་ཀྱི་ཁ་ཐུག་ལས་འབྲས་ལྗོངས་ཀྱི་ཁ་ཐུག་ལས་ཏེ་འབྲུག་ལུ་དམག་འདི་ཚུ་བཙུགས་ཏེ་སྦེ་འདུག་ཟེར་ཏེ་དེ་སྦེ་ཡོད་མི་འདི་ཚུ་དེ་གི་འཁོན་ལན་ལུ་སྦེ་ཏེ་ནང་ན་འཁོན་ཆགས་མི་འདི་ཚུ་གིས་ག་ར་བོད་ལས་མར་འབྲུག་ལུ་དམག་བཙུགས་དོ་ཡོད་པའི་གི་སྐབས་ལུ་དེ་སྒང་ས་སྐྱ་ཁྲི་ཆེན་གྱི་བར་ན་ལུ་ཆིངས་ཡིག་བཟོ་སྟེ་སྦེ་ལོ་ལོ་སྦེ་ཏེ་བར་ན་ལོ་ལེ་ཤ་ཅིག་བཟོ་སྟེ་ཡོད་མི་འདི་ཚུ་ཏེ་བོད་ཀྱི་ཁ་ཐུག་ལས་འབྲུག་ལུ་དམག་མི་བཙུགས་ནི་དང་དེ་ལས་འབྲས་ལྗོངས་འདི་ཧེ་མ་བཟུམ་སྦེ་ར་ཏེ་བོད་དང་འབྲུག་པའི་གི་སྦུག་ལུ་སྦེ་བཟོ་སྟེ་སྦེ་ཏེ་བར་ན་ལུ་དེ་སྦེ་ཁོང་ར་རང་དབང་སྦེ་བཟོ་སྟེ་སྦེ་ཆིངས་དོན་འདི་ཚུ་སྤྱི་ཏོག་སྦུག་ལས་དེ་སྦེ་བཟོ་བཟོ་གི་གྲོས་འཆར་ལུ་སྡེ་སྲིད་འདི་གི་སྐབས་དེ་ལས་ཏེ་རྩ་ཕན་ཁས་ལེན་གྲུབ་སྟེ་སྦེ་ཏེ་གཙོ་བོ་ཏེ་བོད་ཀྱི་རྒྱལ་ཁབ་དང་འབྲུག་གི་རྒྱལ་ཁབ་གཉིས་ཆ་ར་གི་ཁ་ཐུག་ལས་ཏེ་འབྲས་ལྗོངས་འདི་ཁོང་ར་ལུ་ ཏེ་རང་དབང་བཟུམ་ཅིག་སྦེ་ཏེ་བོད་འབྲུག་གཉིས་ཀྱི་བར་ན་ལས་ཏེ་ག་གི་བར་ན་ལུ་ཡང་ཏེ་མེདཔ་སྦེ་ཚར་ཚར་ཅིག་ཏེ་དེ་སྦེ་ཏེ་གྲོས་ཆོད་འདི་ཚུ་དེ་སྦེ་ཆུད་སོ་ནུག་ཟེར་ཨིན་མས་ལགས། ཏེ་རྒྱལ་ཁབ་ནང་ལུ་ཏེ་དེ་བཟུམ་མའི་གི་ཕྱག་ལཱ་འདི་ཚུ་ལེ་ཤ་ཅིག་ཏེ་སྡེ་སྲིད་དྲུག་པ་གི་སྐབས་ལུ་མཛད་མཛད་པའི་གི་ལོ་རྒྱུས་ཨིན་མས་ལགས། ཏེ་བར་ན་ལུ་ཏེ་རྒྱལ་ཁབ་དང་རྒྱལ་ཁབ་ཏེ་གསུམ་མས་པ་སྨོ་ཤིག་ལགས། དེ་སྒང་རྒྱལ་ཁབ་བོད་ཀྱི་རྒྱལ་ཁབ་འབྲུག་གི་རྒྱལ་ཁབ་འབྲས་ལྗོངས་རྒྱལ་ཁབ་འདི་ཚུ་ཁྲེ་ཁྲེ་ཏེ་བྱིའུ་གནམ་མེད་ས་མེད་ཁག་གསུམ་རེ་ཁ་ལས་སྦེ་ཐོན་མི་འདི་ཚུ་ག་ར་ཏེ་ཁོ་གི་སྐབས་ལུ་ག་ར་ཚར་ཅིག་ཏེ་འདུམ་འགྲིག་བཟོ་སྟེ་སྦེ་ཏེ་བྱིའུ་འདི་ཚུ་ག་ར་ཆུད་སོ་ནུག་ཟེར་ཨིན་མས་ལགས། དེ་ལས་འབྲུག་རྒྱལ་ཁབ་ནང་ལུ་ཧེ་མ་བསྟན་འགྱུར་གྱི་གསུང་རྟེན་མ་བཞུགསཔ་ཨིན་ཏེ་འབད་ས་ཅིག་རུང་མེ་མཆོད་བཞེས་ཏེ་འབད་ས་ཅིག་རུང་སྡེ་སྲིད་དེ་གི་སྐབས་ལུ་བསྟན་འགྱུར་ཆེན་མོ་ཆ་ཚང་ཏེ་བོད་ལས་མཁོ་སྒྲུབ་གནང་སྟེ་སྦེ་འབད་ཞིན་ན་རྒྱལ་ཁབ་ནང་ལུ་གདན་འདྲེན་བཞུགས་སུ་གསོལ་གནང་ནུག་ཟེར་ཨིན་མས་དོ་རུང་ལགས། བོད་ལས་མར་ཞུ་ཞུཝ་གི་བསྟན་འགྱུར་ཆེན་མོ་ལགས། ནཱ་འབྲུག་ལུ་བཞེངས་མི་འདི་མ་བརྩིས་པར། ཏེ་ཕན་བདེ་གི་མཛད་པ་གནམ་མེད་ས་མེད་ཏེ་ཕན་ཐབས་བདེ་བ་གི་མཛད་པ་གཞན་ལེ་ཤ་ཅིག་མཛད་གནང་ནུག་ལགས། དེ་སྒང་སྒང་སྟེང་སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་མཆོག་འདི་ཧེ་མ་སྡེ་སྲིད་ཁྲི་རབས་གཉིས་པའི་གི་སྐབས་ལས་ར་འགོ་བཙུགས་ཏེ་གཞུང་ཆེན་མོ་དང་ཐུགས་སྣང་གཙང་ཞིང་ཏེ་ཁྲིམས་མཐུན་སྦེ་དག་སྣང་གཅིག་གིས་གཅིག་ལུ་ག་ཅི་དེ་སྦེ་ཏེ་དེ་སྦེ་ཡོད་མི་འདི་ལོ་ལྟར་སྤུ་ན་ཁ་གི་སྒྲུབ་མཆོད་ཆེན་པོ་འདི་ལུ་ཏེ་སྐུ་མགྲོན་སྦེ་ཏེ་བཞུགས་ཏེ་སྦེ་བཞུགས་སུ་གསོལ། ཏེ་གཞུང་ལུ་ལོ་ལྟར་གྱི་ཏེ་སྐུ་རིམ་བཀའ་བརྒྱད་གཏོར་བཟློག་འདི་ཚུ་ཡང་ཏེ་སྒང་སྟེང་སྤྲུལ་སྐུ་གིས་གནང་སྲོལ་ཏེ་ཡོདཔ་ཨིན་ཟེར་མས། དུས་ཚོད་ཨ་ནི་ཁར་ལུ་བར་སྐབས་ཅིག་ལས་ཏེ་ཕྱོགས་རིས་ཀྱི་དབང་ལུ་ཏེ་ཡར་སོངམ་ལས་བརྟེན་ཏེ་སྦེ་ཏེ་སྡེ་སྲིད་དེ་གི་སྐབས་ལུ་ཏེ་ཕྱོགས་རིས་ཀྱི་དབང་ལུ་འགྱོ་མི་འདི་ཏེ་སྡེ་སྲིད་ལྔ་པའི་སྐབས་ལུ་མས་པ་སྨོ་ཤིག་ལགས། ད་སྡེ་སྲིད་དྲུག་པའི་སྐབས་ལུ་སྡེ་སྲིད་དེ་གི་སྐབས་ལས་ཏེ་སྔར་ག་ཨིན་པས་ཡ་སྡེ་སྲིད་ལྟག་ལས་མར་ཏེ་སྡེ་སྲིད་དང་པ་གཉིས་པ་གསུམ་པ་བཞི་པ་ཚུན་ཚོད་ལུ་བྱོན་མི་འདི་ཚུ་གིས་མཛད་དོ་བཟུམ་སྦེ་ར་ཏེ་སྡེ་སྲིད་དྲུག་པ་གི་སྐབས་ལས་སྲོལ་མ་ཉམས་པར་ཏེ་དེ་སྦེ་ལོག་སྐྱོང་གནང་ཡི་ཟེར་མས་ལགས། ཧེ་མ་སྡེ་སྲིད་དགེ་འདུན་ཆོས་འཕེལ་དང་ཕྱོགས་གཏོགས་པ་འདི་ཚུ་གིས་ཏེ་ཁོ་གི་ཁ་ཐུག་ལུ་གཏོགས་མི་འདི་ཚུ་གིས་བྱམས་མགོན་ངག་དབང་རྒྱལ་མཚན་གྱི་ཡུམ་དང་སྐུ་མཆེད་འདི་ཚུ་མཐའ་ར་བཤུད་དེ་སྦེ་ཏེ་དར་དཀར་ནཱ་ལས་མར་མཐའ་བཤུད་དེ་ཡོད་མི་འདི་ཏེ་ཉེས་པ་མེད་པའི་གི་གནས་ལུ་གཟིགས་ཏེ་སྦེ་ལོག་སྟེ་ར་ཏེ་ནཱ་གཞུང་ལྟེ་བ་ལུ་ཏེ་འོང་ཆོག་པའི་གི་བཀའ་ཤོག་གནང་ནུག་ཟེར་ཨིན་མས། སྡེ་སྲིད་དྲུག་པ་གི་སྐབས་ལུ་ལགས། དེ་ལས་སྡེ་སྲིད་ཁྲི་ཐོག་ལུ་བཞུགས་བཞུགས་པ་ཏེ་སྡེ་སྲིད་ཀྱི་ཁྲི་ཐོག་གི་མཛད་པ་མཐའ་མ་འདི་ར་ཏེ་ཁྲི་ཐོག་ལུ་ཏེ་དགོངས་པ་རྫོགས་པའི་གི་ལོ་རྒྱུས་མས་ལགས། ས་སྐྱོང་མི་དབང་སྡེ་སྲིད་ཁྲི་རབས་དྲུག་པ་དྲུང་ཆེན་ངག་དབང་ཚེ་རིང་མཆོག་འདི་སྡེ་སྲིད་ཁྲི་ཐོག་ལུ་ཏེ་དུས་ཡུན་ཏེ་ཐུང་སུ་ཅིག་སྦེ་གིས་མ་བཞུགས་པས་ལགས། མ་བཞུགས་ཏེ་འབད་ས་ཅིག་རུང་ཏེ་དཔལ་ལྡན་འབྲུག་པ་རིན་པོ་ཆེ་གི་ལུགས་གཉིས་ཀྱི་བསྟན་པ་འདི་ལུ་ཆོས་ཀྱི་རྒྱལ་པོ་ཏེ་མཛད་བཟང་རྒྱ་ཆེན་པོ་སྦེ་སྐྱོང་སྟེ་སྦེ་བཞུགས་པའི་གི་བར་ན་ར་ཏེ་སྐུ་ལུ་སྙུང་གཞི་ཅིག་ཏེ་བཞེས་ཏེ་སྦེ་འབད་ཞིན་ན་སྤྱི་ལོ་འབད་བ་ཅིན་1703ལུ་ཏེ་གནམ་ལོ་ཆུ་ལུག་ལུ་ཟླཝ་12པའི་གི་ནང་ཏེ་སྡེ་སྲིད་ཀྱི་ཁྲི་ཐོག་ལུ་ར་ཏེ་ཁོ་དུས་ཤོར་རང་ཏེ་གློ་བུར་དུ་ཏེ་དགོངས་པ་རྫོགས་སོ་ནུག་ཟེར་ཨིན་མས་ལགས། ཏེ་དགོངས་རྫོགས་འདི་ཚུ་ཡང་མ་བཏུབ་བཏུབ་སྦེ་ས་སྐྱོང་མི་དབང་སྡེ་སྲིད་ཁྲི་རབས་དྲུག་པ་གི་དགོངས་རྫོགས་འདི་ཏེ་སྡེ་སྲིད་ཁྲི་ཐོག་ལུ་ཏེ་གློ་བུར་དུ་དགོངས་པ་རྫོགས་སོངམ་ལས་བརྟེན་ཏེ་སྦེ་ཏེ་སྡེ་སྲིད་དགོངས་པ་རྫོགས་མི་འདི་ལུ་རྒྱལ་ཚབ་གཉིས་པ་རྒྱལ་སྲས་སྤྲུལ་སྐུ་རིན་པོ་ཆེ་དང་རྗེ་མཁན་ཁྲི་རབས་བཞི་པ་དམ་ཆོས་པད་དཀར་དགེ་འདུན་དམངས་དང་གཞུང་གི་ཁ་ཐུག་ལས་སྦེ་འབད་ཞིན་ན་ཏེ་སྤུར་སྦྱང་དང་དགོངས་རྫོགས་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་སྒྲུབ་སྟེ་སྦེ་ཕུལ་ཏེ་གནང་ཡི་ཟེར་མས་ལགས། ད་ཁག་ཆེ་ཤོས་འདི་ཧེ་མ་གི་རྒྱལ་རབས་ཚུ་དང་ད་ལྟོ་ཏེ་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་རྣམ་དེབ་ཐེར་དཔྱོད་ལྡན་དགྱེས་པའི་གི་དོ་ཤལ་ནང་ལུ་ཏེ་དབྱེ་བ་ཕྱེ་སྟེ་སྦེ་ཁ་སྐོང་ཞུན་དག་རྐྱབ་རྐྱབ་འདི་ཚུ་ནཱ་ལས་མར་ལུ་ཞུ་བ་ཅིན་སྡེ་སྲིད་ཁྲི་རབས་དྲུག་པའི་གི་ལོ་ཚིགས་འདི་ཆོས་འབྱུང་དང་རྒྱལ་རབས་ཚུ་ནང་ལུ་1702དང་1705ཟེར་ཚུད་སོ་ནུག། ད་ཨ་ནི་འབདཝ་ད་ལོ་གསུམ་མས་པ་སྨོ་ཤིག་ལགས། དེ་ལས་ཨ་ནི་འབདཝ་ད་ལུ་ཏེ་1702དང་1705དང་1702དང་1704ཟེར་གཅིག་བཅུ་མེད་ལྔ་ཟེར་གཅིག་བཅུ་མེད་བཞི་ཟེར་ལོ་གཅིག་ཁྱད་པར་བཀོད་དེ་སྦེ་ཡོད་དེ་འབད་ས་ཅིག་རུང་སྡེ་སྲིད་དྲུག་པའི་གི་ལོ་ཚིགས་ངོ་མ་འདི་འབད་བ་ཅིན་1701གནམ་ལོ་ལྕགས་སྦྲུལ་ཟླཝ་བཞི་པ་ལས་1703ཟེར་ངོ་མ་འདི་ཨ་ནི་མས་ལགས། གནམ་ལོ་ཆུ་ལུག་ས་ཚེས་ཀྱི་ཟླཝ་12པ་ཚུན་ཟེར། ད་ཨ་ནི་འབདཝ་ད་ཁྲི་ཐོག་ལུ་ལོ་གཅིག་དང་ཟླཝ་དགུ་ལས་བརྒལ་ཏེ་མ་བཞུགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལོ་ཚིགས་རྩིས་ལུགས་འདི་1701ལས་1703ཟེར་ལོ་གཅིག་དང་ཟླཝ་དགུ་གིས་སྦེ་ད་ཨ་ནི་སྦེ་རྩིས་དགོ་པས། ཏེ་ཁུངས་ལྡན་སྦེ་ཏེ་ཨ་ནི་སྦེ་བཀོད་བཞག་ནུག་ཟེར་ཞུ་ནི། ད་ སྡེ་སྲིད་སྐུ་ཚེ་ཐུང་དགོ་མི་གི་རྒྱུ་རྐྱེན་གཙོ་བོ་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་འབྲུག་གསལ་བའི་སྒྲོན་མེ་ཤོག་གྲངས་287གྱི་ནང་ལས་མར་འབད་བ་ཅིན་མེས་པོ་དཔོན་སློབ་པའི་གི་ཐོ་འདེབས་པ་ངག་དབང་ཚེ་རིང་སྐུ་གཤེགས་ཏེ་ཟེར་བའི་གི་ཏེ་ཚིག་ཏེ་དཔོན་སློབ་ཟེར་མི་འདི་གནས་ཕུ་སྤྲུལ་སྐུ་ལུ་ཨིན་མས་ལགས། གནས་པོ་དཔོན་སློབ་ཟེར་མི་འདི་ལགས། གནས་ཕུ་སྤྲུལ་སྐུ་ལུ་ཏེ་ཞུ་དོ་ཡོདཔ་ལས་བརྟེན་ཏེ་སྦེ་གནས་པོ་དཔོན་སློབ་ཟེར་མི་འདི་ག་ལུ་གོཝ་སྨོ་ཟེར་བ་ཅིན་ཏེ་གནས་ཕུ་སྤ་རོ་གནས་ཕུ་སྤྲུལ་སྐུ་ལུ་ཏེ་ཞུ་དོ་ཡོདཔ་མས་ལགས། ད་ཨ་ནི་ཁོ་ལུ་ཞུཝ་ལས་བརྟེན་ཏེ་སྦེ་དེ་སྒང་གནས་ཕུ་སྤྲུལ་སྐུ་འདི་སྐུ་ཕྲེང་གསུམ་པ་ངག་དབང་པདྨ་རྒྱལ་མཚན་ཟེར་སྤྱི་ལོ་འབད་བ་1716ལུ་བཞུགས་ཡོད་མི་འདི་དང་གཅིག་ཁར་ལུ་སྡེབ་དང་ཏེ་བཟང་ངན་གྱི་འབྲེལ་བ་ག་ཅི་བྱུང་ཡི་ག་གི་ཏེ་ལོ་རྒྱུས་འདི་ཚུ་སྡེབ་སྐུ་ཚེ་ཐུང་དགོ་མི་གི་རྒྱུ་མཚན་གྱི་ཁུངས་ལྡན་ཡིག་ཆ་གཞན་ག་ཏེ་མ་ཐོབ་ལས་ཏེ་མ་འོངས་པའི་གི་ཏེ་མཁས་པ་འདི་ཚུ་གིས་ཞིབ་དཔྱད་འབད་ནི་དང་ཞིབ་འཚོལ་འབད་ནི་དབྱེ་བ་ཕྱེ་ནི་གི་དོན་ལུ་སྦེ་བཞག་སྟེ་ཡོད་ཟེར་མས་ལགས། ཏེ་ཨ་ནི་ཚུ་ཏེ་ལོ་རྒྱུས་འདི་ཨ་ནི་སྦེ་འདུག། དེ་འབདཝ་ད་ཁུངས་ལྡན་གྱི་ཡིག་ཆ་གཞན་ག་ཏེ་ལས་ཏེ་ཐོབ་མ་ཚུགས་ཟེར་དྲག་ཤོས་དྲུང་ཆེན་ཤར་མི་འདི་གིས་ཨ་ནི་སྦེ་བཀོད་བཞག་ནུག་ལགས། ཏེ་མ་པ་རྒྱུ་རྐྱེན་འདི་ཏེ་སྐུ་ཚེ་ཐུང་དགོ་པའི་གི་རྒྱུ་རྐྱེན་འདི་གནས་པོ་དཔོན་སློབ་པའི་གི་ཐོ་འདེབས་པ་ངག་དབང་ཚེ་རིང་སྐུ་གཤེགས་ཏེ་ཟེར་བའི་གི་ལོ་རྒྱུས་སྦེ་ཨ་ནི་སྦེ་བཀོད་བཞག་མི་འདི་ཁུངས་ལྡན་ཡིག་ཆ་འདི་ཚུ་འཚོལ་མ་ཐོབ་ཟེར་མས་ལགས། ཏེ་གནས་པོ་དཔོན་སློབ་ཟེར་མི་འདི་གནས་ཕུ་སྤྲུལ་སྐུ་ལུ་ཞུ་དོ་ཡོདཔ་མས་ཟེར་ཞུ་དོ་ལགས། ད་རྗེ་དམ་ཆོས་པད་དཀར་དང་རྒྱལ་སྲས་ཀུན་དགའ་རྒྱལ་མཚན་གྱི་རྣམ་ཐར་ནང་ལས་འབད་བ་ཅིན་སྡེ་པ་སྐུ་ཚེ་ཐུང་དགོ་མི་འདི་སྡེ་པ་མཆོག་སྡེ་པ་དྲུང་ཡིག་ཚེ་རིང་འདི་རྒྱལ་སྲས་ཀུན་དགའ་རྒྱལ་མཚན་དང་གཅིག་ཁར་ལུ་ལྕགས་རི་མགོན་ཁང་ནང་ལུ་བྱོནམ་ད་ལུ་ཏེ་སྤྱན་གཟིགས་དང་ཡུལ་ཏེ་སྤྱན་གཟིགས་དང་ཡུལ་ལུ་འདི་ཚུ་ཏེ་སྤྲུལ་སྐུ་གི་ཕྱག་གིས་དཀྲོགས་ཏེ་སྦེ་འབད་ཞིན་ན་ད་ཨ་ནི་གི་རྒྱུ་རྐྱེན་དེ་ལས་བརྟེན་ཏེ་སྦེ་ད་ཨ་ནི་ཕྱག་གིས་དཀྲོགས་མི་འདི་ཏེ་ཀློང་འདི་ཀློང་གཟིགསཔ་ད་ལུ་སྡེ་པའི་གི་སྤྲུལ་སྐུ་གི་ཕྱག་ལས་བཤལ་བཞག་སྟེ་སྦེ་ཏེ་ཀློང་མ་སྟེར་བར་སྦེ་ཏེ་སྤྲུལ་སྐུ་ཐུགས་ཕམ་བྱུང་ཚུལ་འདི་ཚུ་དང་དོ་རུང་ཏེ་དུས་ཚོད་གཞན་འདི་ཚུ་ནང་ལུ་འབད་བ་ཅིན་སྤྲུལ་སྐུ་མཆོག་ཁོ་ར་གི་རྩ་བའི་བླ་མ་རྗེ་དམ་ཆོས་པད་དཀར་ལས་སྦེ་འབད་ཞིན་ན་དབང་ལུང་ཞུ་དགོཔ་ཡོད་མི་འདི་ཚུ་ལུ་སྡེ་སྲིད་ཀྱི་དུས་ཚོད་གོ་སྐབས་ལུ་ཏེ་ཐུགས་འདུན་བཞིན་དུ་སྦེ་ཏེ་མ་ཕུལཝ་ལས་བརྟེན་ཏེ་སྦེ་ཏེ་དོ་རུང་གནམ་དགུན་གྱི་དུས་ཅིག་ནང་ལུ་དུས་ཚོད་ཅིག་ཁར་ལུ་གནམ་དགུན་གྱི་དུས་ཚོད་ནང་ལུ་སྤྲུལ་སྐུ་མཆོག་གིས་ཐིམ་ཕུག་བཞུགས་ནི་གི་ཏེ་ཐུགས་འདོད་ཡོདཔ་ལས་བརྟེན་ཏེ་སྦེ་ཏེ་ཐུགས་འདོད་དང་འཁྲིལ་ཞིན་ན་རྗེ་རིན་པོ་ཆེ་ཏེ་སྤྲུལ་སྐུ་དང་གཅིག་ཁར་སྦེ་བཞུགས་འདོད་བསྐྱེད་དེ་འབད་ས་ཅི་རུང་ཏེ་སྡེ་པ་གིས་བཞུགས་མ་སྟེར་བར་སྦེ་རྒྱལ་སྲིད་ཐུགས་ཕམ་བྱུང་མི་གི་རྐྱེན་ཚུ་ལས་བརྟེན་ཏེ་སྦེ་སྡེ་པ་སྐུ་ཚེ་ཐུང་སོངམ་འོང་ནི་ཨིན་མས་ཟེར་མི་ཅིག་ཏེ་ཐོན་ནི་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་བཀོད་དེ་སྦེ་གནང་བཞག་ནུག་ཟེར་ཞུ་ནི། ད་ཨ་ནི་ཚུ་ལུ་གཟིགས་དགོཔ་གལ་ཆེ་ཟེར་ཞུ་ནི། ད་ད་རིས་སྡེ་སྲིད་དྲུག་པ་ཏེ་དྲུང་ཡིག་ངག་དབང་ཚེ་རིང་གི་མཛད་པ་རྟོགས་བརྗོད་ཏེ་ཐུང་སུ་ཅིག་ཨིན་པས་ལགས། ཏེ་ཐུང་སུ་ཅིག་ཨིན་རུང་ཁོ་ཏེ་སྡེ་སྲིད་ཀྱི་ཁྲི་ཐོག་ལས་ལོ་གཅིག་དང་ཟླཝ་དགུ་སྦེ་གི་མ་བཞུགས་པས་སྨོ་ཤིག་ལགས། ད་ལྟོ་ཡར་ལྟག་ལས་ཁ་གསལ་རྐྱབ་ཞུ་ཡི། ཏེ་དེ་གི་ནང་ལུ་མཛད་བྱ་འདི་ཚུ་ཏེ་མ་བཏུབ་བཏུབ་སྦེ་ར་མཛད་གནང་ནུག། ཏེ་ཁོ་ར་སྐུ་ཚེ་ལུ་བར་རྐྱེན་ཞུགས་ཏེ་སྦེ་ཏེ་མཛད་བྱ་འཕྲོ་མཐུད་དེ་རྒྱས་པ་སྦེ་མཛད་པ་འཕྲིན་ལས་རྒྱས་པ་གསུངས་མི་འདི་དེ་ཨིན་མས་ཟེར་ཞུ་ནི་ལགས། ད་ད་རིས་ཏེ་སྡེ་སྲིད་ཁྲི་རབས་དྲུག་པ་གི་མཛད་པ་རྟོགས་བརྗོད་འདི་ད་ཨ་ནེམ་ཅིག་སྦེ་ཞུ་ཚར་ཡི་ཟེར་ཞུ་དོ། ལགས་སོ་ལགས།